ལགས། མཇུག་ཅིག་མཁར་ཡུན་རིང་གི་འཐུས་མི་ལུ་ཕུལ་གེ་ལགས། ཨ་ནི་ཅིག་སྦེ་ང་བཅས་ཐག་བཅད་ད་གེ་ལགས། ལགས་སོ་ལགས། མི་རྗེ་ཚོགས་དཔོན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་ཡང་ཚོགས་ཆུང་གི་འཐུས་མི་ཅིག་ཨིན། ཏེ་ད་ཅི་ནཱ་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ཧེ་མ་ང་བཅས་གསུང་གྲོས་མཛད་པའི་གི་སྐབས་ལུ་འདི་ད་མ་བཏུབ་བཏུབ་སྦེ་ར་ང་བཅས་ཀྱིས་ད་ཧེ་མ་ཕུལ་མི་འདི་གུ་མི་བཏུབ་པས་ཟེར་ཏེ་ང་བཅས་ཀྱིས་ད་རེས་ཨ་ནི་public servant who knowingly ཟེར་ང་བཅས་ཀྱིས་དབང་ཚད་ལོག་སྤྱོད་ཟེར་མི་འདི་ད་མ་ཤེས་པ་མེན་པར་ཏེ་ཤེས་ཅི་མཐོང་ཅི་ར་ཏེ་དབང་ཚད་ལོག་སྤྱོད་འདི་འབདཝ་འདི་ཨ་ནི་འདི་knowingly ཟེར་ཁོང་གིས་བཏོག་དགོ་མི་འདི་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ང་ར་ཁ་ཐུག་ལས་འབད་བ་ཅིན་ནཱ་ཚོགས་སྡེ་གིས་ཕུལ་མི་འདི་ལུ་རྒྱབ་སྐྱོར་མེན་པར་འབད་ཞིནམ་ལས་ད་རུང་ང་བཅས་ཀྱིས་ནཱ་དབང་ཚད་ལོག་སྤྱོད་ཟེརཝ་ད་ལུ་ད་རེས་ནངས་པ་ད་ཚོགས་སྡེ་གིས་ཕུལ་མི་འདི་ནང་ལུ་ད་performing an act ཨ་ནི་position by performing an act in violation of the law ཟེརཝ་ད་ལུ་ད་འདི་ནང་ལུ་specific སྦེ་ད་violation of law ཟེརཝ་ད་ལུ་ག་ཅི་བཟུམ་violate འབད་ཡི་ག་འདི་ཨ་ནི་བསྟན་ཨ་ནི་specific སྦེ་མིན་འདུག་པ་ལགས། ད་ང་བཅས་ཀྱི་ཧེ་མ་ནང་ལུ་འབད་བ་ཅིན་ཏེ་favoritism, nepotism ཟེར་ད་རེས་ནངས་པ་གནམ་མེད་ས་མེད་ད་ཡིག་ཚང་ཁ་ཐུག་ལས་ཕར་ཏེ་ཕྱག་ལཱ་མཛད་པའི་གི་སྐབས་ལུ་སྟབས་བདེཝ་མ་བདེཝ་འདི་སྦོམ་ཤོས་ར་ཨ་ནི་ཨིན་པས་ལགས། ད་རང་རྒྱུས་ཡོད་མི་དང་རང་ཕར་འབྲེལ་བ་ཡོད་མི་ཏེ་ཨ་ནི་བཟུམ་ཡོད་པ་ཅིན་ངོ་ཤེས་དྲན་ཤེས་ཡོད་འབད་བ་ཅིན་ཏེ་favoritism གིས་ག་དེ་སྦེ་འབད་རུང་ཏེ་ཕྱག་ལཱ་འདི་ཚུ་མཛད་ཡར་འགྱོཝ་མས་ལགས། ཏེ་ཉམ་ཆུང་འདི་ཚུ་ཏེ་ཕར་འབྲེལ་བ་མེད་ངོ་ཤེས་དྲན་ཤེས་མེད་རྒྱུས་མེད་མེད་མི་འདི་ཚུ་མ་པ་ལས་ར་ཏེ་ཐོབ་མི་ཚུགས་པས། ཨ་ནི་སྦེ་འབདཝ་ད་ང་གི་ཁ་ཐུག་ལས་འདི་ད་ནཱ་ཚོགས་སྡེ་ལས་ཕུལ་མི་འདི་གུ་རྒྱབ་སྐྱོར་མེན་པར་འབད་ཞིནམ་ལས་ང་བཅས་རང་རྐྱང་སྦེ་ཧེ་མ་གུ་ར་བཞག་ཚུགས་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་ཧིང་སངས་ས་སྦེ་མཇལཝ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས།